གང་ཞིག་རྗེས་འཛིན་པ་མ་ལུས་པ། མི་བརྗེད་གཟུངས་ཀྱི་འཁོར་ལོ་ལས་གྱུར་པའི། ཕས་ཀྱི་རྒོལ་བའི་ཕྱོགས་ལས་རྣམ་རྒྱལ་བའི། པཎ་ཆེན་ནཱ་རོ་ཏ་པར་གསོལ་བ་འདེབས། ཏེ་ད་རྒྱ་གར་གྱི་གྲུབ་ཆེན་ད་ནཱ་རོ་པའི་གི་རྣམ་ཐར་ཏེ་ཞུ་བའི་སྒང་ཡོད། ད་ཁ་ཙ་གི་ནང་ལུ་ད་ནཱ་རོ་པ་ལུ་མཁའ་འགྲོ་མ་གིས་ལུང་བསྟན་གནང་སྟེ་སྦེ་ད་རྒྱུད་ཀྱི་དོན་ཏེ་ཤེས་མི་གི་བླམ་གྲུབ་ཆེན་ཏི་ལི་པ་ཟེར་མི་ཅིག་ཡོད་ཟེར། ཕར་རྒྱ་གར་ཤར་ཕྱོགས་ཁ་ཐུག་ལུ་ཡོད། ཏེ་ཨ་ནི་འཚོལ་སོང་ཟེར་ལུང་བསྟན་གནང་ནུག། ཏེ་ད་གྲུབ་ཆེན་ནཱ་རོ་པ་གིས་ད་བླམ་ཏི་ལི་པ་འཚོལ་ཏེ་བླམ་ཏི་ལི་པ་བསྟེན་པའི་སྐབས་ལུ་ད་དཀའ་ཕྲན་12། དཀའ་ཆེན་12འབདཝ་ད་བསྡོམས་ཏེ་གནམ་མེད་ས་མེད་དཀའཝ་ཆེ་དྲགས་24འབད་མི་ཅིག་ད་གྲུབ་ཆེན་ནཱ་རོ་པས་ཁོ་རའི་སྐུ་ལུས་ཀྱི་ཐོག་ཏུ་ར་སྤྱད་དེ་སྦེ་ཏེ་མཛད་གནང་ནུག་ཨིན་པས། ད་ཨ་ནི་ད་དཀའ་ཆེན་12དང་དཀའ་ཕྲན་12ཡོད་པའི་ནང་ལས་ཏེ་ད་དཀའ་ཕྲན་ཏེ་12འདི་ཞུ་ཡི་གི་སྒང་ཡོད། ཏེ་ད་ད་ཅི་ཞུ་དོ་བཟུམ་སྦེ་ཏེ་ད་མཁའ་འགྲོ་མ་གི་ལུང་བསྟན་བྱུངམ་ལས་བརྟེན་ད་གྲུབ་ཆེན་ནཱ་རོ་པ་གིས་ད་དེའི་སྐབས་ལུ་ཏེ་ནཱ་ལེནྡྲ་གི་མཁན་པོ་ཨིན་པས་ནཱ་རོ་པ་འདི། ཏེ་ནཱ་ལེནྡྲ་གི་དགེ་འདུན་འདི་ཚུ་ག་ར་ཏེ་ད་ཁོ་རའི་གི་ཆ་རོགས་ཏེ་པཎྜི་ཏ་འདི་ཚུ་ལུ་ཏེ་རྩིས་སྤྲོད་གནང་སྦེ་ཏེ་ཁོ་ར་རྒྱ་གར་ཤར་ཕྱོགས་ཁ་ཐུག་ལུ་བླམ་ཏི་ལི་པ་འཚོལ་ཏེ་སྦེ་བྱོན་ནི་འགོ་བཙུགས། བླམ་ཏི་ལི་པ་འཚོལ་ཏེ་སྦེ་བྱོན་པའི་གི་སྐབས་ལུ་ཏེ་དཀའ་ཕྲན་12སྤྱད་གནང་ནུག། ཏེ་ཨ་ནི་དཀའ་ཕྲན་12ཡོད་པའི་ནང་ལས་ད་དཀའ་ཕྲན་བཞི་པ་ཚུན་ཚོད་འདི་ཏེ་ཁ་ཙ་གི་ནང་ཞུ་ཚར་ཡི། ད་ད་རིས་ཀྱི་ནང་ལས་ད་དཀའ་ཕྲན་ལྔ་པ་ལས་ཡང་འགོ་བཙུགས་ཏེ་སྦེ་ཞུ་ནི། ད་ཁ་ཙ་ཞུ་དོ་བཟུམ་སྦེ་ར་ཏེ་རྒྱ་གར་གྱི་གྲུབ་ཆེན་ནཱ་རོ་པ་གིས་ད་བླམ་ཏི་ལི་པ་འཚོལ་ཏེ་སྦེ་རྒྱ་གར་ཤར་ཕྱོགས་ཁ་ཐུག་ལུ་བྱོན་བྱོནམ་མས། ད་ཨ་ནི་རྒྱ་གར་ཤར་ཕྱོགས་ཁ་ཐུག་ལུ་བྱོནམ་ད་ལུ་ད་ཚར་གཅིག་འབདཝ་ཅིག་ཁར་ལམ་ཁ་ལུ་ད་མི་གཅིག་གིས་མི་གཅིག་མ་ཤི་བར་ང་བཅས་ཨ་ནི་ད་ཁོགཔ་བཀག་སྟེ་སྦེ་བྱང་ཁོག་ཕར་བཀག་ཞིནམ་ད་ཨ་ནི་ནང་ཁོག་ནང་ལུ་ཆུ་ཚོད་བླུགས་ཏེ་སྦེ་ཏེ་དེ་ལས་ད་ཆུ་བཞུ་དོ་ཟེར་མས། ཏེ་ད་ནཱ་རོ་པ་གིས་ཨ་ནི་མི་འདི་ལུ་དྲི་དོ་ཨིན་པས། ཏེ་ད་རྗེ་བཙུན་ཏི་ལི་པ་ཟེར་མི་གི་བླམ་འདི་ད་ཁྱོད་ཀྱིས་མ་མཐོང་ག་ཟེར་དྲིཝ་ད་ཨ་ནི་མི་ད་མི་སོ་སོ་ཅིག་ཕོཝ་བཀག་སྟེ་སྦེ་ཨ་ནི་མི་འདི་གི་ནང་ཁོག་ནང་ཆུ་ཚོད་བླུགས་ཏེ་སྦེ་བཞུ་མི་གི་མི་འདི་གིས་སླབ་ཨིན་པས་ཟེར་མས། ཁྱོད་ར་ང་ལུ་ཨ་ནི་མི་འདི་གི་ཁོགཔ་བཀག་སྟེ་སྦེ་ཨ་ནི་ནང་ཁོག་ནང་ལུ་ཆུ་ཚོད་བླུགས་ཏེ་སྦེ་ཆུ་བཞུ་རོགས་འབད། ཏེ་དེ་འབད་ད་པ་ཅིན་ང་གིས་ཁྱོད་ལུ་བླམ་བསྟན་ཏེ་སྦེ་བྱིན་འོང་ཟེར་སླབ་ཨིན་པས་ཟེར་མས། དེ་ལས་ནཱ་རོ་པ་གིས་ད་ང་འདི་དགེ་སློང་ཨིན། ཏེ་ང་དགེ་སློང་ཅིག་གིས་དེ་བཟུམ་མའི་གི་ཏེ་མི་མ་ཤི་བར་ཏེ་བྱང་ཁོག་བཀག་སྟེ་སྦེ་དེ་ནང་ཆུ་ཚོད་བླུགས་ཏེ་སྦེ་དེ་འབད་མི་ཚུགས་ཟེར་ཏེ་དེ་སྦེ་གསུངས་གསུངསམ་ཨིན། ནཱ་རོ་པ་གིས་ཨ་ནི་སྦེ་གསུངམ་ཅིག་ད་ཨ་ནི་མི་གཅིག་གིས་མི་གཅིག་མ་ཤི་བར་ཁོགཔ་བཀག་སྟེ་སྦེ་ཆུ་ཚོད་ཀྱིས་བཞུ་སྡོད་མི་གཉིསཔོ་འདི་ཏེ་ནམ་མཁའ་ལུ་འཕུར་སོང་སྟེ་སྦེ་ནམ་མཁའ་ལས་ཏེ་བཀའ་ཡི་གསོན་དང་འཇིགས་མེད་གྲགས་པ་ཉོན། གདམས་ངག་ཟབ་མོའི་ཆུ་རྒྱུན་གྱིས། རང་སེམས་རྟོག་པའི་དྲི་མ་རྣམས། འཁོར་བ་རང་གྲོལ་མ་བཀྲུས་ན། བླ་མ་མཉེས་པ་ག་ལ་འགྱུར་ཟེར། ཏེ་ཨ་ནི་སྦེ་སླབ་སྦེ་ཏེ་ད་མ་མཐོང་པར་ཡར་སོ་ཡི་ཟེར་ཨིན་པས། དེ་བླ་མའི་གི་སྤྲུལ་པ་ཨིན། ནམ་མཁའ་ལུ་འཕུར་སོང་ཞིནམ་ནམ་མཁའ་ལས་ཏེ་ད་གཟུགས་མེད་པའི་སྐད་ཅིག་ཨ་ནི་སྦེ་བྱུང་བྱུངམ་མས། བཀའ་ཡི་གསོན་དང་འཇིགས་མེད་གྲགས་པ་ཉོན། གདམས་ངག་ཟབ་མོའི་ཆུ་རྒྱུན་གྱིས། རང་སེམས་རྟོག་པའི་དྲི་མ་རྣམས། འཁོར་བ་རང་གྲོལ་མ་བཀྲུས་ན། བླ་མ་མཉེས་པ་ག་ལ་འགྱུར་ཟེར་ཏེ་སྐད་ཅིག་ཨ་ནི་སྦེ་བྱུང་ཡི་ཟེར། ད་ཨ་ནི་ཚིག་འདི་གི་དོན་དག་འདི་ཏེ་ད་འཇིགས་མེད་གྲགས་པ་ཟེར་མི་འདི་ནཱ་རོ་པའི་མཚན་ཨིན། འཇིགས་མེད་གྲགས་པ་ཁྱོད་ཉན་སྨ་རེ་ཟེར། ད་བླ་མ་གིས་གནང་མི་གི་གདམས་ངག་ཟབ་མོ་འདི་ཆུ་ལུ་དཔེ་བཞག་བཞགཔ་མས། ཆུའི་རྒྱུན་ལུ། ཨ་ནི་བླ་མ་གིས་གནང་མི་གདམས་ངག་ཟབ་མོ་འདི་གི་ཆུའི་རྒྱུན་འདི་གིས་ཟེར། ད་རང་སེམས་རྟོག་པའི་དྲི་མ་རྣམས། འཁོར་བ་རང་གྲོལ་མ་བཀྲུས་ན་ཟེར་མི་འདི་ད་རང་གི་སེམས་ཁ་ལུ་ཡོད་པའི་གི་རྟོག་པ་ཏེ་ཉོན་མོངས་པའི་གི་རྣམ་རྟོག་འདོད་ཆགས་ཞེ་སྡང་ལ་སོགས་པའི་གི་ཉོན་མོངས་པའི་གི་རྣམ་རྟོག་འདི་ད་དྲེག་པ་ཁ་ལུ་དཔེ་བཞག་བཞགཔ་མས། ཏེ་ཆུ་འདི་གིས་དྲེག་པ་འཁྱུ་ཆོག་ཅིག་ཕར་དག་འགྱོ་ནི་ཡོད་སྨོ། ཨ་ནི་བཟུམ་སྦེ་ཏེ་བླ་མའི་གི་གདམས་ངག་ཟབ་མོ་འདི་གིས་རང་གི་སེམས་ཀྱི་ཉོན་མོངས་པའི་གི་རྣམ་རྟོག་གི་དྲེག་པ་འདི་ཚུ་ཏེ་ཕར་འཁྱུ་འཁྱུ་མ་བཏང་པ་ཅིན་ཏེ་བླམ་ག་ཏེ་ལས་ཐོབ་ཚུགས་ནི་མི་ཚུགས་ཟེར། ཏེ་དོན་དག་ཨ་ནི་ཨིན་པས། ཏེ་ཨ་ནི་སྦེ་བྱུང་སྦེ་འབད་ཡི་ཟེར་མས། ཏེ་ད་དཀའ་ཕྲན་དྲུག་པ་འདི་ད་དོ་རུང་ད་ད་ཅི་བཟུམ་སྦེ་ར་གྲུབ་ཆེན་ནཱ་རོ་པ་འདི་ཏེ་ད་བླམ་ཏི་ལི་པ་འཚོལ་ཏེ་སྦེ་ཏེ་རྒྱ་གར་ཤར་ཕྱོགས་ཁ་ཐུག་ལུ་ཏེ་གནམ་མེད་ས་མེད་དཀའཝ་སྤྱད་དེ་སྦེ་བྱོན་བྱོནམ་མས། བླམ་འཚོལ་བྱོནམ་ད་ལུ་ཉིནམ་གཅིག་འབདཝ་ད་ལུ་ཏེ་རྒྱལཔོ་ཅིག་དང་མཇལ་ཡི་ཟེར་མས། གྲོང་ཁྱེར་ཅིག་ནང་ལུ། ཏེ་རྒྱལཔོ་འདི་ལུ་ནཱ་རོ་པ་གིས་ཏེ་བླམ་ཏི་ལི་པ་ཟེར་མི་འདི་མ་མཐོང་ག་ཟེར་དྲིཝ་ད་ལུ་ཏེ་རྒྱལཔོ་འདི་གིས་གསུངམ་མས་ཟེར་མས། ཏེ་ང་ལུ་བུམོ་ཅིག་ཡོད། ཏེ་ངེ་གི་བུམོ་འདི་ཁྱོད་ཀྱིས་མནའམ་སྦེ་བྱིན་གེ། ཏེ་ཁྱོད་ཨ་ནི་གི་རྨགཔ་སྦེ་སྡོད་པ་ཅིན་ང་གིས་བླམ་ཏི་ལི་པ་བསྟེན་བྱིན་གེ་ཟེར། ཏེ་རྒྱལཔོ་འདི་གིས་ཨ་ནི་སྦེ་གསུངམ་ད་ལུ་ནཱ་རོ་པ་འདི་གིས་བཏུབ་ཟེར་ཁ་བཟེད་སྦེ་ཏེ་བུམོ་འདི་གི་རྨགཔ་སྦེ་ཡུན་རིངམོ་སྡོད་ནུག། ཏེ་དེ་ཅིག་བར་ན་ཉིནམ་ཅིག་འབདཝ་ཅིག་ཁར་ལུ་ཏེ་རྒྱལཔོ་འདི་གིས་ཏེ་ད་ནཱ་རོ་པ་དང་བུམོ་འདི་དང་ག་ར་བདའ་བཏང་ད་ཡི་ཟེར་མས། ད་ཨ་ནི་བདའ་བཏངམ་ད་ནཱ་རོ་པ་གིས་ད་རྒྱལཔོ་འདི་ལུ་ཐུགས་རྗེ་རྐྱབ་དགོ་པའི་དོན་དག་ག་ནི་མེད་པར་ང་བདའ་བཏང་ད་ཡི་མནོ་སྟེ་སྦེ་ཏེ་ཐུགས་རྗེ་གནངམ་ད་ལུ་དོ་རུང་ནམ་མཁའ་ལས་གཟུགས་མེད་པའི་གི་སྐད་ཅིག་ཨ་ནི་སྦེ་བྱུང་ཡི། ངའི་སྐྱེས་བུ་མ་ལུས་སམ། འདོད་ཆགས་ལ་ཞེན་ཞེ་སྡང་གིས། ངན་སོང་གསུམ་དུ་སྐྱེ་བ་ལས། བླ་མ་མཉེས་པར་ག་ལ་འགྱུར་རོ་ཟེར། ད་ཁྱོད་སྒྱུ་མ་ཟེར་མི་འདི་ང་བཅས་ར་ཏེ་དེ་ལས་མིག་འཕྲུལ་ནང་ལུ་འདྲ་མི་འདྲ་མཐོང་ནི་ཡོདཔ་སྨོ་ཤིག། ད་མིག་འཕྲུལ་རྐྱབ་ད་མི་ཐོན་ནི་ཡོདཔ་སྨོ་ཤིག། ཨ་ནི་ལུ་སྒྱུ་མའི་སྐྱེས་བུ་ཟེར་སླབ། ཏེ་སྒྱུ་མའི་སྐྱེས་བུ་འདི་གིས་ཁྱོད་མགུ་སྐོར་མ་རྐྱབ་ག་ཟེར། ཏེ་ད་འདོད་ཆགས་ལུ་ཞེན་ཞེ་སྡང་སྐྱེས་འབད་བ་ཅིན་དེ་གིས་ངན་སོང་གསུམ་དུ་སྐྱེ་འོང་ནི་ཟེར། ད་ཨ་ནི་སྦེ་ངན་སོང་ལུ་སྐྱེས་ད་པ་ཅིན་བླ་མ་ག་ཏེ་ལས་ཐོབ་ཚུགས་ནི་ཐོབ་མི་ཚུགས་ཟེར། ད་ཨ་ནི་ནམ་མཁའ་ལས་སྐད་བྱུང་མི་འདི་གི་དོན་དག་འདི་ཨ་ནི་སྦེ། ཏེ་ད་ཨ་ནི་སྦེ་སྒྲ་སྐད་བྱུང་སྦེ་འབད་ཚརཝ་ད་ལུ་ཏེ་ད་ཕོ་བྲང་དེ་ལས་རྒྱལཔོ་རྒྱལ་སྲིད་ག་ར་ཏེ་མ་མཐོངམ་སྦེ་ཡར་སོ་ཡི་ཟེར་ཨིན་པས། ད་བཀའ་དྲིན་བདུན་པ་འདི་ཨིན་པས། དོ་རུང་ད་བླམ་ནཱ་རོ་པ་གནམ་མེད་ས་མེད་དཀའཝ་སྤྱད་དེ་སྦེ་ཏེ་རྒྱ་གར་ཤར་ཕྱོགས་ཁ་ཐུག་ལུ་གྲུབ་ཆེན་ཏི་ལི་པ་འཚོལ་ཏེ་སྦེ་བྱོན་བྱོནམ་མས། ཏེ་བྱོནམ་ད་ལུ་ཚར་གཅིག་འབདཝ་ཅིག་ཁར་ཉིནམ་གཅིག་ལུ་ད་གཡུས་གནམ་མེད་ས་མེད་འདྲོག་སི་སི་ཅིག་ནང་ལྷོད་ཅི་ཟེར་མས། དེ་ནང་ལུ་ད་ཅ་ཅང་ཟེར་བ་ཅིན་འཕརཝ་ཨིན་པས། འཕརཝ་འདི་ཚུ་གིས་ཏེ་ཤ་ལུ་རུབ་སྟེ་སྦེ་ཏེ་འབདཝ་ད་ལུ་ད་ཤ་ཁྱི་རོ་ཁྱི་ཅིག་གིས་ཤཝ་ཅིག་བདའ་སྟེ་སྦེ་ཏེ་འོང་དོ་ཡོད་ཟེར་མས། ཨ་ནི་ཤ་ཁྱི་དེ་གིས་རྟིང་བདའ་སྟེ་སྦེ་མི་གཟུགས་གནགཔོ་སྐྱ་ག་ར་ཡང་སྤྱི་བོ་ལུ་བཅིངས་བཅིངསམ་ཅིག་དང་ཕྱད་ཅི་ཟེར། མི་གཟུགས་གནགཔོ་སྐྱ་སྤྱི་བོ་ལུ་བཅིངས་མི་འདི་ལུ་ནཱ་རོ་པ་གིས་ཏེ་ད་གྲུབ་ཆེན་ཏི་ལི་པ་ཟེར་མི་འདི་མ་མཐོང་ག་ཟེར་དྲིས་དྲིསཝ་མས། ཏེ་དྲིཝ་ད་ཨ་ནི་ཤ་རོགསཔ་མི་གནགཔོ་སྐྱ་སྤྱི་བོ་བཅིངས་མི་འདི་གིས་སླབ་ཨིན་ཟེར་མས། ངེ་གི་ཤཝ་འདི་བསད་ནི་གི་ཆ་རོགས་ཁྱོད་ཀྱིས་འབད། ད་ཨ་ནི་འབད་བ་ཅིན་ང་བླམ་ཏི་ལི་པ་བསྟེན་ཏེ་སྦེ་བྱིན་གེ་ཟེར་སླབ་ཨིན་པས་ཟེར་མས། ནཱ་རོ་པ་གིས་ཝའི་ང་དགེ་སློང་ཨིན། དེ་བཟུམ་འབད་མི་བཏུབ་མནོ་སྟེ་སྦེ་ཏེ་ང་གིས་དེ་སྦེ་འབད་མི་ཚུགས་ཟེར། ད་ཨ་ནི་ཤ་རོགསཔ་འདི་ལུ་ཨ་ནི་སྦེ་སླབ་སླབ་མས། ད་ཨ་ནི་འབདཝ་ད་ལུ་དོ་རུང་ནམ་མཁའ་ལས་མེན་པས། ཨ་ནི་ཤ་རོགསཔ་འདི་གིས་སྒྱུ་ལུས་གཞན་མ་མེད་པའི་ད་འོད་གསལ་ཉམས་ཀྱི་བཞུགས། དཀའ་ངལ་ངར་འཛིན་ལུས་ཀྱི་རི་བོ་ལ། གཟུང་འཛིན་རི་དྭགས་རྒྱུ་བ་དེ། སྲིད་ལ་མེད་པའི་སྨྱོན་པ་དག། སང་ཉིན་ཉ་པ་རྒྱ་མཚོ་སྙེགས་ཟེར། ཏེ་སྒྲ་སྐད་ཨ་ནི་བྱུང་སྦེ་དོ་རུང་ཁ་ཙ་བཟུམ་སྦེ་ཧེ་མ་བཟུམ་སྦེ་ར་ཏེ་མ་མཐོངམ་སྦེ་ཡར་ཡར་སོ་ཡི། ད་དོ་རུང་ནཱ་རོ་པ་ཨ་ནི་སྦེ་ཏེ་བླམ་འཚོལ་ཏེ་སྦེ་འགྱོཝ་ད་བླམ་འཚོལ་མ་ཐོབ། ཏེ་ལྟོཝ་བཀྱེས་ཁ་སྐོམ། ད་ཕར་ནཱ་ལེནྡྲ་དགེ་འདུན་ཏེ་ད་བཅས་པ་ག་ར་ཏེ་བློས་བཏང་བཞག་སྟེ་སྦེ་བྱོན་སྦེ་འབད་ནི་དེ་གིས་ཏེ་ཐུགས་ལུ་འགྱོད་པ་སྐྱེས་སྦེ་རྒྱ་གར་ཤར་ཕྱོགས་ཁ་ཐུག་ལུ་བྱོན་ཡི་ཟེར་ཨིན་པས། ཏེ་ཤར་ཕྱོགས་ཁ་ཐུག་ལུ་བྱོནམ་ད་ལུ་ཏེ་ཉ་སྦལཔ་ལེ་ཤ་ཡོད་པའི་གི་ཏེ་མཚོ་ཅིག་གི་སྦོ་ལོགས་ཁ་ལུ་ཏེ་ད་མི་རྒན་རྒས་གཉིས་ད་ཕོ་རྒས་ཅིག་དང་ཨམ་སྲུ་ཅིག་གཉིས་ཞིང་རྨོ། ཏེ་དེ་ལས་ཞིང་ནང་ཡོད་པའི་གི་ཏེ་སེམས་ཅན་འདི་ཚུ་ཏེ་རྡོག་རྫིས་རྐྱབ་སྟེ་སྦེ་བསད་དེ་སྦེ་ཏེ་ཟ་སྦེ་སྡོད་ནུག་ཟེར་ཨིན་པས། ཏེ་ད་ནཱ་རོ་པ་གིས་ཨ་ནི་ཁོང་ཏེ་རྒན་རྒས་གཉིས་ལུ་ཏེ་ཁྱེད་གཉིས་ཆ་བླམ་ཏི་ལི་པ་ཟེར་མི་འདི་མཐོང་ཅི་ག་ཟེར་དྲིཝ་ད་ལུ་ད་ཨ་ནི་ད་མི་ཨ་རྒས་འདི་གིས་སླབ་ཨིན་པས་ཟེར་མས། ད་ཨ་ནི་ད་ཨ་ནེམ་བཟུམ་ད་ཨང་རྒས་འདི་ལུ་ད་ཨ་ནི་དགེ་སློང་འདི་ལུ་བཞེས་སྒོ་ཅིག་དྲང་ད་སྨ་རེ་ཟེར། ད་ཨ་ནི་སླབ་ཨིན་པས་ཟེར་མས། ད་ཨ་ནི་སྦེ་སླབ་ད་ལུ་ད་ཨ་ནི་ཨ་ནེམ་བཟུམ་རྒན་རྒས་འདི་གིས་ཏེ་མར་མཚོ་འདི་ནང་ལས་ཉ་དང་སྦལཔ་ལེ་ཤ་འབག་འོང་སྟེ་སྦེ་མ་ཤི་བར་ར་ཏེ་ད་ནཱ་རོ་པ་ལུ་དྲང་དོ་མས། ཏེ་དྲང་ནཱ་རོ་པ་འདི་གིས་གནམ་མེད་ས་མེད་ཐུགས་སྐྱོ་སྟེ་ཝའི་དེ་བཟུམ་སྦེ་གི་སེམས་ཅན་མ་ཤི་བར་ར་ཟ་དགོ་པས། དེ་འབདཝ་ད་མ་ཟཝ་དྲག་པས་མནོ་སྟེ་སྦེ་ཏེ་མ་བཞེས་པས་ཟེར་མས། ཏེ་དེ་ཅིག་བར་ན་ལུ་ཨ་ནི་བཙུན་པ་ཏེ་ཨ་རྒས་འདི་འོང་སྟེ་སྦེ་ཏེ་དགེ་སློང་འདི་ལུ་བཞེས་སྒོ་དྲང་ཡི་ག་ཟེར་ཨང་རྒས་འདི་ལུ་དྲིཝ་མས་ཟེར་མས། ཏེ་ཨང་རྒས་འདི་གིས་ཏེ་དྲང་ཡི། ཟ་མི་བཏུབ་པས། ཁོ་རྣམ་རྟོག་ཆེ་དྲགས་རྟོགས་པ་དམན་པ་ཅིག་ཨིན་པས། དེ་འབད་ནི་འདི་གིས་ཁོ་གིས་ཟ་མ་བཏུབ་ཟེར་ཨ་ནི་སྦེ་སླབ་ད་ལུ་ད་ཨ་ནི་བཙུན་པ་དགེ་སློང་བཟུམ་ཨ་རྒས་འདི་གིས་རྟོགས་པའི་བྱིན་རླབས་བླ་མ་མཁའ། འདོད་ཡོན་རྗེས་སུ་སྙེག་བྱེད་པའི། རྣམ་རྟོག་ཉ་འདི་མ་བསད་ན། སྐྱེ་མེད་བླ་མ་ག་ལ་རྙེད་ཟེར། ཏེ་ང་བཅས་ལུ་སེམས་ཁ་ལུ་རྣམ་རྟོག་ཡོད་པ་ཅིན་བླམ་འཚོལ་ཐོབ་པ་ལཱ་ཁག་ཡོད། ད་གསང་སྔགས་ཀྱི་སྐབས་ལུ་འདོད་པའི་ཡོན་ཏན་འདི་ཚུ་ཏེ་ལོངས་སྤྱོད་དེ་སྦེ་མ་འབད་བ་ཅིན་ད་རྣམ་རྟོག་གི་ཉ་འདི་མ་ཟཝ་འདྲཝ་འབད་བ་ཅིན་ཏེ་སྐྱེ་བ་མེད་པའི་གི་དོན་བསྟན་པའི་གི་བླམ་འདི་ག་ཏེ་ལས་ཐོབ་ནི་ཐོབ་མི་ཚུགས་ཟེར། ཏེ་ནངས་པ་ཕམ་བསད་པར་འགྱོ་ནི་ཨིན་ཟེར། སང་ཉིན་ཕ་མ་བསད་དུ་འགྲོ་ཟེར། ད་ཨ་ནི་སྦེ་སླབ་སྦེ་ཏེ་ད་བཙུན་པ་ཨ་རྒས་འདི་དང་ཨང་རྒས་གཉིས་འདི་གཉིས་ཆ་ར་ཏེ་ནམ་མཁའ་ལུ་འཇའ་ཡལ་དོ་བཟུམ་སྦེ་ཏེ་ཡལ་ཡར་སོ་ཡི་ཟེར། ཨ་ནི་གི་ད་བླམ་ནཱ་རོ་པ་གིས་ཏེ་ད་ཏི་ལི་པ་འཚོལ་ཏེ་སྦེ་ཏེ་བྱོན་པའི་སྐབས་ལུ་དཀའཝ་12སྤྱད་གནང་ནུག། ད་ཨ་ནི་ནང་ཚུན་ཚོད་འདི་གིས་ད་དཀའཝ་དགུ་པ་ཚུན་ཚོད་ག་དེ་སྦེ་སྤྱད་གནང་ཡི་ག། ད་ཨ་ནི་གི་སྐོར་ལས་ཞུ་ཚར་ཡི། མ་པ་ ཏེ་འདི་ཚུ་ག་ར་ཏེ་བླམ་ཏི་ལི་པ་ཁོ་རའི་གི་ཏེ་ད་སྤྲུལ་པ་ཨིན་པས། བླམ་ཏི་ལི་པ་ཁོ་རའི་གི་ཏེ་སྒྱུ་འཕྲུལ་ཨིན་པས་ཟེར་ཞུ་ནི། དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་བའི། དམ་པ་སྐུ་གཉིས་ཐོབ་པར་ཤོག།